ལགས། མ་པ་ཨ་ནཱ་ལུ་ཡོད་ལགས། ཨ་ནཱ་ལུ་ཡོད། ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱིས་རུང་ཕྱག་ལཱ་ལེགས་ཤོམ་སྦེ་གནང་སྟེ་ཡོད་ལགས། རྒྱལ་གཞུང་ཞི་བ་ལྷན་ཚོགས་ཀྱིས་ཏེ་ཁོང་གཞུང་གིས་ག་བཀའ་གནངམ་འདི་མཛད་ནི་ཨིན་ཟེར། གཞུང་གིས་ག་བཀའ་གནངམ་སྦེ་འབད་ནི་ཕྱག་ཞུ་ཆོག་ཆོག་ཡོད། ཏེ་ད་ཏེ་མར་འོང་ར་འོང་དགོ་མི་འདི་འོང་དགོ་པས། ཡིག་ཚང་ནང་མ་འོངམ་སྦེ་ཏེ་ང་བཅས་ར་གི་ཕྱི་ནང་ལས་ལཱ་འབད་ཚུགསཔ་གི་གནས་སྐབས་འདུག། ཨ་ནི་ཚུ་ཡང་ལག་ལེན་འཐབ་ནི། གཞུང་གིས་བཀའ་རྒྱ་ཅིག་ག་དེ་སྦེ་གནང་ག་ཟེར་སྒུག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ཧོངས་ལས་ད་ད་རིས་ལས་འགོ་བཙུགས་ད་ནི་ཆབ་ར་ནང་ལུ་ཧིང་སངས་ས་སྦེ་ཡོད་ལགས། ད་ཨ་ནི་དེ་སྦེ་མཛད་དགོ་ཟེར་ཞུ་ནི་སྦེ། མཛད་དགོ་ཟེརཝ་ད་ལུ་དོ་རུང་ཡང་དེ་ནང་ལུ་བློ་འདྲ་གཅིག་འདྲ་གཉིས་སྦེ་འདུག་ལགས། ཕྱག་ལཱ་འདི་མཛད་དགོ་ཟེར་ཞུ་ནི་སྦེ། རང་དངོས་སུ་སྦེ་ཡིག་ཚང་ནང་མ་བྱོན་རུང་བཏུབ་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཕྱི་ནང་ཟེར་ང་ལས་དོ་རུང་ལ་ལུ་གིས་ཕྱག་ལཱ་མ་མཛད་པར་བཞུགས་ནི་གི་ཉེན་ཁ་ཡང་འདུག། ད་ང་ར་གིས་ལོག་ཅི་ལོག་ཅི་ཞུ་ཡི། ཏེ་ཁྱེད་ནཱ་ལུ་ང་བཅས་ང་སྒྲ་ཅིག་ཕུལ་ཡི་ལགས། ཨ་ནི་སྒྲ་འདི་གིས་མར་མཇུག་མཇུག་ལས་ཀྱི་གྱལ་ཐེངས་ལྔ་དྲུག་ཅིག་འདི་ཁྱེད་ཀྱིས་ཚར་གསུམ་གསུམ་བཞི་བཞི་དེ་ཅིག་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་སྦེ། ད་ད་རིས་ནངས་པ་ལུ་ལ་ལུ་ཅིག་གིས་འབད་བ་ཅིན་ལཱ་མེད་ཟེར་ང་ལས་ཁོང་ངལ་གསོ་བཟུམ་སྦེ་རྩིས་ཏེ་སྡོད་མི་ཡོད་ཟེར་ཞུ་ནི་སྦེ། རྒྱལ་ཁབ་འདི་གནམ་མེད་ས་མེད་སྟབས་མ་བདེཝ་ཅིག་ལས་ཕར་འགྱོ། དཀའ་ངལ་སྦོམ་སྦེ་ཐོན་སྡོད་པའི་སྐབས་ལུ་རང་སང་རང་རང་སོ་སོ་ལུ་ཉིནམ་གཅིག་ནང་ལུ་ལཱ་འབདཝ་ད་ལུ་ལཱ་གི་གྲུབ་འབྲས་འདི་ཨ་རྟག་བཟུམ་སྦེ་སྟོན་མ་ཚུགས། ལཱ་གི་འགན་ཁུར་འདི་ཨ་རྟག་བ་མངམ་ཅིག་མ་འབག་པ་ཅིན་འདི་རྒྱལ་ཁབ་ལུ་ཤ་མ་ཚ་བའི་རྟགས་ཨིན་ཟེར་ཞུ་ནི་སྦེ་ཨིན་ལགས། ཕྱི་སྲིད་ལྟོ་འདི་གིས་སྦེ་ཡར་ལས་བཟོ་མར་ལས་བཟོ་ལཱ་མིན་ནུག། ལྟག་ལས་མར་བཀོལ་མི་མིན་ནུག་ཟེར་ཞུ་ད་པ་ཅིན་འདི་རྒྱལ་ཁབ་ལུ་ཤ་མ་ཚ་བའི་རྟགས་ཨིན་ཟེར་ཞུ་ནི་སྦེ། ད་རེས་ག་ར་འགོ་དཔོན་ག་ར་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་བི་ཟི་སྦེ་ཡོད། ཡར་དང་མར་བྱོན་ས་མ་ཚར་བའི་ལཱ་འབད་ས་མ་ཚར་བའི་ཡོད། ཨ་ནི་སྦེ་བཞུགས་པའི་སྐབས་ལུ་ཕྱག་ཞུ་མི་འདི་ཚུ་གིས་ཚ་གྱང་འབག་སྟེ་སྦེ་རང་མགུ་ཕོག་པའི་འགན་ཁུར་འདི་དོ་རུང་ཨིན་རུང་མི་དགོ་ཟེར། ང་བཅས་ཀྱིས་ཕྱི་ནང་ལས་ཨིན་རུང་འབད་ནི་ཕྱི་ཐོན་ཏེ་ཨིན་རུང་འབད་ནི་ཟེར་ཏེ་ཕྱག་ལེགས་ཤོམ་སྦེ་མ་པ་ཞུ་དོ་ཡོད་ཟེར་མནོ་ཡི། ཏེ་མ་ཞུ་མི་རེ་རེ་གཉིས་གཉིས་ཐོན་པ་ཅིན་སེམས་ཁར་ཚ་གྱང་ཅིག་ཐེབས་པ་ན་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་གིས་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཁྱོད་རའི་གི་ལན་ལུ་འདི་ད་ཕྱི་ནང་ལས་ལཱ་འབད་ནི་གི་གོ་སྐབས་ཡང་འདུག། མར་ཡིག་ཚང་ནང་བྱོནམ་ད་ལུ་དུས་ཚོད་ཀྱི་ཁྱད་པར་བཟོ་སྟེ་གིས་སྦེ་ང་བཅས་ར་ལ་ལུ་ཅིག་ཏེ་ཆུ་ཚོད་ག་དེམ་ཅིག་ལུ་འོང་སྦེ་ག་དེམ་ཅིག་ལུ་འགྱོ་ནི་ཨིན་ན། ལ་ལུ་ཅིག་ག་དེམ་ཅིག་ལས་འགོ་བཙུགས་ཏེ་གིས་སྦེ་ག་དེམ་ཅིག་ཚུན་ཚོད་འབད་ནི་ཨིན་ན། ལཱ་འདི་ཨིན་རུང་མེན་རུང་དྲོ་པ་ཆུ་ཚོད་9་ལུ་འགོ་བཙུགས་སྦེ་ཏེ་ཕྱི་རུ་ཆུ་ཚོད་4་དང་5་གི་བར་ན་མཇུག་བསྡུ་དགོ་ཟེར་མེད་པ་ལགས། གནས་སྐབས་རང་གིས་སྟོན་ད་བཏུབ་པས་ཟེར་ཞུ་ནི་སྦེ། ལ་ལུ་ཅིག་7་ལས་འགོ་བཙུགས་12་ལུ་མཇུག་བསྡུ། ལ་ལུ་12་ལས་འགོ་བཙུགས་7་ལུ་མཇུག་བསྡུ་སྦེ་འགྱོ་བཏུབ་པས་པ་ལགས། ལ་ལུ་ཆུ་ཚོད་90་ཐམ་ཕྱི་རུ་ཆུ་ཚོད་90་ཐམ་དེ་ཅིག་ཁར་འོང་སྦེ་ནུབ་ཕྱེད་མཇུག་བསྡུ་བསྡུ་རེ་བཏུབ་པས་ལགས། ད་ཨ་ནི་གནས་སྐབས་རང་གིས་སྟོན་དགོ་ཟེར་ཞུ་ནི་སྦེ། ཨ་ནི་རང་གིས་སྟོན་ན་དེ་ལས་ལག་ལེན་འདི་ལེགས་ཤོམ་སྦེ་འཐབ། འགན་ཁུར་འདི་ལེགས་ཤོམ་སྦེ་འབག་ཆི་བ་ཅིན་དེ་གིས་ར་བཏུབ་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ར་ད་རེས་ཀོ་རོ་ན་བཱའི་རཱསི་གི་ནད་གཞི་གིས་སྦེ་ཏེ་འབད་མ་ཆོག་པའི་གི་ལཱ་གི་གྲངས་སུ་ཚུད་སོང་པ་ཅིན་ཏེ་གཞུང་གི་ལཱ་ཨིན་རུང་ཨ་ནི་འདི་འབད་མི་ཚུགས་ལགས། དེ་མེན་མི་གི་ལཱ་གཞན་མི་ལེ་ཤ་ཡོད་ཟེར་ཞུ་ནི་སྦེ། རྒྱལ་ཁབ་འདི་ཨ་རྟག་བཟུམ་སྦེ་ར་སྐྱོང་དགོ། ང་བཅས་ར་ཆ་ཁྱབ་སྦེ་ཀོ་རོ་ན་བཱའི་རཱསི་གི་ནད་གཞི་གི་བྱིའུ་འདི་སངས་མི་ག་ལས་དོ་རུང་འབྲུགཔ་ཅིག་ཨིན་ཟེར་འབྲུག་རྒྱལ་ཁབ་ཅིག་ཨིན་ཟེར་ཨ་རྟག་ཧ་ལུགས་ཀྱི་ལམ་འདི་བདའ་སྟེ་འགྱོ་དགོ་པ་ལགས། ཨ་ནི་གི་དོན་ལས་ཐུགས་མ་ཕོགཔ་ཅིག་འབད་དགོ་ཟེར་ནི་འདི་གིས་ཏེ་གཞུང་ཚ་གྱང་གནམ་མེད་ས་མེད་ཡོད་ཟེར་ཞུ་ནི་སྦེ། གནས་སྐབས་ཅིག་ནད་གཞི་མོ་མ་བཞག་ནི་གི་བཀག་ཐབས་སྟོན་དགོ་པས། གནས་སྐབས་སྟོན་དགོ་པས། ནད་གཞི་འདི་མཐོང་པ་ཅིན་དར་ཁྱབ་འགྱོ་མ་བཅུག་པར་བཞག་ནི་གི་གནས་སྐབས་སྟོན་དགོ་པས། ཚ་གྱང་ལང་དགོ་པས། ནད་གཞི་འདི་ཐོབ་ཆི་མི་ལུ་ཟུག་གནམ་མེད་ས་མེད་རྐྱབ་མ་བཅུག། བཟའ་ཚང་དེ་གམ་ལུ་སྡུག་བསྔལ་གནམ་མེད་ས་མེད་ཕོག་མ་བཅུག། མི་འདི་སྲོག་དང་བྲལ་མ་བཅུག་ཟེར་བའི་གི་ཚ་གྱང་ལང་དགོ་པས། ཨ་ནི་ཚུ་ག་ར་ཚ་གྱང་ལང་མི་ཞོར་ཁར་ར་ཀོ་རོ་ན་བཱའི་རཱསི་གི་ནད་གཞི་འདི་བྱིའུ་འདི་སངམ་ད་ལུ་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ལུ་ཕར་འགྱོ་འོང་ག་ཟེར། དཔལ་འབྱོར་གྱི་གནས་སྟངས་འདི་ལོག་སྟེ་ག་དེ་སྦེ་ལྷོང་ཚུགས་ག་ཟེར། ག་དེ་མགྱོགས་མགྱོགས་སྦེ་ལྷོང་དགོ་ཟེར་བའི་གི་གནས་སྐབས་བརྩམ་དོ་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ཚ་གྱང་ལས་མི་དྲག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ག་ར་མནོ་བསམ་ཅིག་སྦེ་བཏང་བལྟ་བ་ཅིན་ད་རེས་འདི་ང་གིས་འབད་བ་ཅིན་ཨ་རྟག་ལཱ་མ་འབད་མི་འདི་ཚུ་ཡང་ད་རེས་ལཱ་འབད་ཚར་མ་ཚར་སྦེ་ར་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས།